གོ་སྐབས་ཅིག་གནང་ནི་འདི་གིས་ཞུ་ཡི། དེ་སྦེ་ཞུ་ཞུཝ་ད་ལུ་ཡང་ཨིན་ཟེར་མོ་རང་ཡོན་ཏན་འབུམ་ནང་སྟོང་མེད་མས་པས། ད་ཕམ་འདི་ཚུ་ལུ་འབད་བ་ཅིན་ད་ང་ར་ཨ་ལུ་ལོ་12་ཡར་སོ་ཡི་ལགས་སྨོ། ཨ་ལུ་ལྔ་ལྔ་གི་ཕམ་ཨིན། ཨ་ནི་འབད་ནི་འདི་གིས་ཨ་ཙི་ཅིག་ད་སླབ་ད་ལུ་ད་འབད་དེ་ཡོན་ད་ཅི་འབད་ཟེར་ཡོན་ཏན་མ་སྦྱང་ནི་འདི་གིས། ད་ལྟོ་འབད་ཟེར་ཏེ་ད་ཕམ་འབད་ནི་འདི་གིས། ད་ཕམ་འདི་ཚུ་གིས་ཅིག་ཨ་ནི་འདུག་ལགས། ཁྱོད་གོ་མ་ཆོད་པའི་ཨ་ལུ་ཟེར། རོགས་ཕར་ཁྱིམ་ཚང་གི་སློབ་དཔོན་རྡོ་རྗེ་གི་ཨ་ལུ་མཐོང་ཅི་ག་ཟེར། པ་རོགས་ཨ་ནི་སྦེ་འབདཝ་མས། ཁྱོད་ཁོང་གི་ཨ་ཝ་ཟ་ནི་མས་ཟེར། ཨ་ནི་འདི་རྩ་ལས་ར་སླབ་མ་ད་ཟེར་ཞུ་ནི་ཨིན་ལགས། འཛམ་བུ་གླིང་ནང་ལུ་མི་ཐེར་འབུམ་ཧ་ལམ་བདུན་བརྒྱད་དེ་ཅིག་ཡར་སོང་། ཐེར་འབུམ། ཐེར་འབུམ། ཨ་ནི་བདུན་བརྒྱད་འདི་ག་ར་གཅིག་ཁར་བཞག་པ་ཅིན་ཅིག་མི་འདྲ་ལགས། ང་བཅས་ར་ཨ་ནཱ་གི་ཨ་ནི་ནང་ན་གི་ཨ་ནི་ཕིང་གར་པིརིནཊ་ཅིག་མི་འདྲ། ཨ་ནི་བཟུམ་སྦེ་ང་བཅས་མི་མི་འདྲ། ཨ་ནི་འབདཝ་ད་ལུ་རང་གི་ཨ་ལུ་འདི་ག་དེ་སྦེ་ཨིན་ན་རང་ཕམ་ཨིན། ཨ་ལུ་གི་གདོང་ཁར་སྡོད་མི་རང་ཨིན། རང་གིས་ནན་ཏན་ཤེས་ནི་འདི་ཁག་ཆེ་ལགས། ཨ་ལུ་འདི་ནན་ཏན་སྦེ་ལྟཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ནང་ལུ་ཊེ་ལེནཊ་ཅིག་འོང་ར་འོང་། ཨ་ལུ་ལུ་ག་ཅི་ཨིན་ན་ཅིག་འབདཝ་ད་ལུ་ཨ་ནི་མ་འབད་ཟེར་ཨ་ནི་འབད་ཟེར་བཀག་རྐྱབ་ནི་འདི་ལེགས་ཤོམ་མེན་པས་ལགས། ཡ་ཁྱོད་ཨ་ནི་འབད་དགོ་ནི་ག་འབད་བ་ཅིན་ཉེན་ཁ་ཨ་ནི་ཡོད་མས་ཟེར་སླབ་སྦེ་སྦེ་ཕ་མའི་གི་གདོང་ཁར་བཙུགས་སྦེ་སྦེ་ཨ་ལུ་འདི་ཚུ་ག་ཅི་ར་འབད་ནི་འབད་རུང་དྲང་བདེན་ར་ཞུ་གེ་ལགས། ད་རེས་ནངས་པ་ཨ་ལུ་འདི་ཚུ་གིས་སྨྱོ་རྫས་ལག་ལེན་འཐབ་ཆང་འཐུང་ག་དེ་འབདཝ་མས། ག་ཅི་སྨོ་ཟེར་བ་ཅིན་ཁྱིམ་ནང་ལུ་ཨ་པ་ཆ་རོགས་མེན་པས་པ་ཏེ། ཨ་པ་ལུ་འདྲོགཔ་མས་པ་ཏེ། ཨ་ནི་འབད་ནི་གིས་ཁོང་ར་སི་ཀུལ་ནང་ལུ་ཆ་རོགས་དགའ་ཏོག་ཏོ་འདི་ཚུ་གཅིག་ཁར་ཏེ་ཆང་ཅིག་འཐུང་སྨྱོ་རྫས་ཆུང་ཀུ་ཅིག་འཐུང་དམག་མི་གིས་བཟུང་དོན་དག་ག་ནི་མེད་པར་ལོ་གསུམ་གསུམ་བཞི་བཞི་རེ་བཙོན་ཁང་ནང་ཚུད། ཨ་ནི་འབདཝ་ད་ལུ་ཨ་ལུ་ཨ་པ་དང་ཨའི་འདི་ཚུ་ཨ་ལུ་གི་ཆ་རོགས་འབད་དགོ་ཟེར་ཞུ་ནི་ཨིན་ལགས། ཨ་ལུ་ལུ་ཨེགསི་པི་རི་ཡེནསི་འབད་བཅུག་དགོ་ཟེར། ག་ཅི་ར་འབད་དེ་འབད་རུང་། ཨ་ནི་འབདཝ་ད་ལུ་ཨ་ལུ་ལུ་ཨའི་དང་ཨ་པ་གིས་ཆ་རོགས་འབད་བྱིན་པ་ཅིན་ཨ་ལུ་ལུ་ཁོང་འབད་དགོ་མནོ་བའི་གི་ལཱ་འདི་ཚུ་ཁོང་ལུ་འབད་བའི་གི་སྐབས་སུ་ལུ་ཨེགསི་པི་རི་ཡེནསི་འབད་བའི་གི་སྐབས་སུ་ལུ་ལྟས་ངན་འབད་ནི་གི་དོན་ལུ་རྩ་ལས་ར་མེན་ལགས། ཨ་ནི་གཞོནམ་སྦེ་སེམས་མ་འདྲཝ་ཡོད་ནི་འདི་གིས་ཁོང་ཚོར་སྣང་ཨེགསི་པི་རི་ཡེནསི་སྨོ་ལགས། ཨ་ནི་བྱུང་ནི་གི་དོན་ལུ་མ་འདྲཝ་མ་འདྲཝ་ལེ་ཤ་འབད་ནི་གི་ཅང་སུ། ཨ་ནི་འབད་བའི་གི་སྐབས་སུ་ལུ་ཕམ་འདི་ཚུ་གིས་ཨ་ལུ་ལུ་ས་གོ་བདེ་ཏོག་ཏོ་བཟོ་བྱིན་དགོ་ལགས། དེ་ལས་ཀི་ལཱསི་ནང་ལས་སི་ཀུལ་ནང་ལས་ཕེལ་ཐོན་སོང་ནུག་ཟེར། ཨ་ཅོ་ཅོ་ཟེར་སྨོ་ལགས། ང་འདི་དང་ཅིག་ངེ་གི་ཨ་ལུ་འདི་ཀི་ལཱསི་4ནང་ལས་ཕེལ་ཐོན་སྦེ་སེམས་ཤིག་སྦེ་འོང་མི་སྐབས་སུ་ལུ་ང་སེ་ལི་བྲེ་ཤཱན་འབད་ཡི་ལགས། ཁྱོད་ར་མེན་ཟེར། སྨོ། མི་འདི་ཐེར་བ་རི་པཱསི་ཨིན་ན་ཕེལ་ཨིན་ན་བལྟ་ནི་གི་དོན་ལུ་ཨེག་ཛམ་རྐྱབ་དགོ་པ་ཅིན་ཨེག་ཛམ་འབུམ་འབུམ་སྦེ་རྐྱབ་དགོ་ནི་འོང་ལགས། ཨ་ནེམ་ཅིག་མ་འདྲཝ་ཡོད་པས་ང་བཅས་མི་འདི། ཨ་ནི་ཨེག་ཛམ་ཕུད་རྡོག་ཅིག་ལས་བཏོན་ཏེ་གིས་སྦེ་ཨ་ལུ་གོ་མི་ཆོད་ཟེར་མི་འདི་བདེན་ར་མི་བདེན་ལགས། དེ་འབདཝ་ད་ལུ་ཨེག་ཛམ་རྐྱབ་ནི་འདི་ཡང་ཁག་ཆེ། སློབ་གྲྭ་ནང་ལྷབ་ནི་འདི་ཡོན་ཏན་ཨིན། ཨ་ནི་ལུ་ཡང་གཙོ་བོ་བཏོན་ར་བཏོན་དགོ་པས། དེ་འབདཝ་ད་ལུ་ཏེ་སློབ་གྲྭ་ནང་ལས་ཕེལ་ཐོན་སོང་ཅི་ཨ་ལུ་ཚ་ཁ་མི་ཚུགས་པས་ལོ་ཟེར་ཨ་ནི་བཟུམ་སྦེ་རྩ་ལས་ར་གསུང་མ་ད་ཟེར་ཞུ་ནི། ཏེ་ཨ་ནི་སྦེ་འབད་ཚུགས་པ་ཅིན་ཕམ་དང་བུ་གཞི་རྟེན་འབྲེལ་ཕུན་སུམ་ཚོགས་ཚུགས་པ་ཅིན་རང་ར་སེམས་དགའ། རང་གི་བུ་གཞི་ཕམ་རང་གི། ཨ་ནི་འབདཝ་ད་ལུ་ག་ར་ཨིན་ཏེ་འབད་རུང་ད་རེས་ཀྱི་དེང་སང་གི་ལམ་ལུགས་ནང་ལུ་ལྷོདཔ་ད་ལུ་ཨ་ནི་ཅིག་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ཕམ་འདི་ཚུ་གིས་ཨ་ནི་མནོ་བསམ་སོ་སོ་སྦེ་བཏང་ནི་གི་ཅིག། ལགས། ཨ་ནི་མཛད་གནང་ཟེར་ཞུ་ནི་ཨིན་ལགས་ག་ར་གིས། ང་བཅས་ན་གཞོན་འདི་ཚུ་ལུ་ཨ་ནི་ཨིང་སྐད་ནང་འབད་བ་ཅིན་childlike mind ཟེར་སླབ་མས་པ་ལགས། That innocence. ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། འདི་གནམ་མེད་ས་མེད་ནཱ་གིས་ག་དེ་དྲག་དྲག་ཅིག་མ་ཤི་བར་བཞག་ནི་འདི་ཁག་ཆེ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་འབདན་འབད་ནི་ཨིན་སྨ་རེ་ཟེར་ད་ཁྱད་མེད་མས་ཟེར་སྨོ། གཡང་མ་ཟ་བར་ཨ་ནི་འདི་ཨ་ནཱ་ལས་ཐོནམ་འབད་ད་པ་ལགས། དེ་འབདཝ་ད་ལུ་ཨ་ནི་ཅིག་ལག་ལེན་འཐབ་པའི་གི་སྐབས་སུ་ལུ་ཨ་ནི་childlike mind འདི་ཁྱོད་ཀྱིས་ལག་ལེན་འཐབ་པའི་གི་སྐབས་སུ་ལུ་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ཕར་ལོགམ་གི་མི་འདི་ལུ་childlike mind ཡོད་ཟེར་མི་འདི་ཧ་གོ་དགོ་ལགས། ཨ་ནི་ཨ་ཙི་འཛོལཝ་མས། ག་ཅི་སྨོ་ཟེར་བ་ཅིན་ཕར་ལོགམ་གི་འདི་གིས་ཨ་ཙི་ཅིག་ས་ཁྲ་སླབ་ཅིན་སེམས་ཁར་ཕོགཔ་མས་པ་ལགས། ཏེ་ཕར་གི་འདི་childlike mind ར་འབད་ད་པ་ཏེ་ལགས། ཨ་ནི་ཡོད་ནི་འདི་གིས་ཏེ་སེམས་ཁར་ག་མནོ་མི་འདི་ཁ་ནང་ལས་སླབ་མས་ཏེ་ལགས། ཏེ་འཛམ་བུ་གླིང་འདི་ནང་ལུ་སེམས་ཁར་ག་མནོ་མི་འདི་ཁ་ནང་ལས་སླབ་ནི་གི་ལཱ་ཁག་འདུག། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་ཁྱེད་ལུ་ཨ་ནི་ཡོད་ར་ཡོད་childlike mind འདི། ཨ་ནི་འདི་ཁྱོད་ར་ནང་ལུ་བཞགཔ་མ་ཚད་གཞན་མི་ཆ་རོགས་འདི་ཚུ་ནང་ལུ་ཨིན་ཏེ་འབད་རུང་ཡང་ཝའི་ཁོང་གིས་འདུག་མས་ཟེར་ངོས་ལེན་འབད་དེ་གིས་སྦེ་ནཱ་ལས་མར་མི་ཚེ་ནང་ལཱ་ག་ཅི་འབད་དེ་འབད་རུང་ཨ་ནི་ཁག་ཆེ་འབད་ནི་གི་ཁག་ཆེ་ཟེར་ཞུ་ནི། ཕོར་གིབ་འབད་ནི་གི་ཨའེ་ཟེར་མནོ་ནི་གི་སྨོ་ཤིག་ལགས།